ཏེ་ད་ཚ་གྱང་སྦོམ་ཤོས་སྦོམ་ཤོས་འདི་ར་ད་ག་ར་གི་སེམས་ཁར་ཡོད་མི་འདི་ར་ཨིན། ཏེ་འདི་ནཱ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་ཀོ་བིཌ་19་གི་ཉེན་ཁ་འདི་ཏེ་རྫོགས་ནི་ཟེར་མིན་འདུག་ལགས། ཏེ་ད་ཟླཝ་གུ་ལུ་ཟླཝ་ཤས་སྦེ་འབད་སྒང་ལས་ད་ག་ར་སེམས་སྡུག་སྟེ་སྦེ་ར་ཡོད་ལགས། ཏེ་ང་ར་གིས་འབད་དེ་ར་འབད་རུང་ར་ད་འབདན་ད་ནཱ་ཏེ་ག་རེ་རེ་རན་ཅི་ཟེར། ཏེ་ད་ཐབས་ལམ་མ་འདྲཝ་གསརཔ་རེ་བཏོན། ཏེ་ད་ལྟོ་ཚུན་ཚོད་བར་ན་འདི་ཕྱག་མ་ཞུ་སྟེ་མེན་པ་ལགས། ཏེ་ག་ར་གིས་ད་རྩ་འགེངས་ཏེ་སྦེ་ད་འབད་ཚུགས་ཚུགསཔ་ཅིག་འདི་འབད་དོ། ཏེ་ཨིན་དེ་ར་འབད་རུང་ཏེ་ནད་གཞི་འདི་ད་ནིའུ་ཝེ་རི་ཡེནཊ་ཟེར་ཏེ་ཨ་ནི་ཨ་ཙི་ཧ་གོ་དགོཔ་འདུག་ལགས། ཏེ་འཛམ་གླིང་ནང་འབད་རུང་ཏེ་ན་ཧིང་དང་དུས་ཅི་གི་བར་ན་ཡང་ད་གནམ་དང་ས་གི་ཁྱད་པར་ཆགས་སྦེ་འབད་ཞིནམ་ད་ཧེ་མ་འབད་བ་ཅིན་ཀོ་བིཌ་19་ཟེར་ཏེ་དེ་ནང་ལུ་ཏེ་ཝེ་རི་ཡེནཊ་མ་འདྲཝ་མ་འདྲཝ་སྦེ་ཐོན། ད་ད་རིས་འབད་སྒང་ལས་ཌེལ་ཊ་ཝེ་རི་ཡེནཊ་ཟེར། ད་ཨ་ནི་ཏེ་ནཱ་ང་བཅས་རའི་ས་མཚམས་ཀྱི་རྩ་བ་ལུ་འོང་། ཏེ་ནཱ་ཕུན་ཚོགས་གླིང་ཁ་ཐུག་ལུ་ཡང་ཐོན། ཏེ་ཨ་ནི་ནད་གཞི་འདི་ཏེ་འབུ་འཇམ་ར་འཇམ་མས། ཏེ་བཀག་ཚུགས་པའི་ལཱ་ཁག་འཇམ། ཏེ་ཨིན་རུང་ར་བཀག་ནི་འདི་བཀག་ར་བཀག་དགོ་པས་ལགས། ཏེ་དོ་རུང་སེམས་ཁར་བཞག་དགོཔ་ཅིག་འདི་ཌེལ་ཊ་ཝེ་རི་ཡེནཊ་དང་ཌེལ་ཊ་པ་ལཱས་ཝེ་རི་ཡེནཊ་ཟེར་མེན་པར་ད་ལོ་རྒྱུས་ག་ཅི་ཐོན་དོ་ཟེར་བ་ཅིན་ལེམ་ཌ་ཝེ་རི་ཡེནཊ་ཟེར་མི་དོ་རུང་གསརཔ་ཅིག་ཡོད་ཟེར་མས་ལགས། ཏེ་ད་ལྟོ་རྒྱལ་ཁབ་དག་ཅིག་ནང་ལུ་ཐོན་ཏེ་སྦེ་འདུག། ཏེ་དེ་རིལ་མ་གི་མ་ཅིན་མགྱོགས་པ་ར་ནཱ་ཐོན་འོང་ཟེར། ད་ལཱ་འབདཝ་ད་ལུ་ནཱ་ཕྲོནཊ་ལའིན་ཝར་ཀར་ཟེར་མི་གྱངས་ཁ་མ་ཆོདཔ་ད་ན་ཧིང་ལས་འགོ་བཙུགས། ད་སླབ་པ་ཅིན་སླབ་པའི་མི་ཚད་ཏེ་ནཱ་ཨི་མི་གི་རེ་ཤཱན་གྱི་ལཱ་འབད་མི་ཨེཕ་སི་བི་གི་ཨེམ་ཌི་པི་གི་ཨེན་ཊི་ཨེག་ཛིཊ་པོའིནཊ་འཛུལ་སྒོ་ཡོད་རིགས་ཚུ་ཅིག་ནང་ལུ་ཁས་བླངས་པ་བདེ་སྲུངཔ་མི་སེར་ལས་རོགསཔ་ད་ཕང་ཤོས་ཡང་ཅིག་གསོ་བའི་གི་ལཱ་འབད་མི་ནཱ་སྨན་ཁང་ནང་ལུ་དྲུང་འཚོ་དང་སྨན་པ་ཚུ་ཏེ་འུ་སྡུག་ཐང་ཆད། ཏེ་དེ་ཁར་ལུ་ནཱ་ཊཱསཀ་ཕོརསི་མེམ་བར་ཚུ་འབད་རུང་ད་ཟླཝ་ཟླཝ་མེན་པར་ད་ལོ་ལོ་སྦེ་ར་ག་ར་ཏེ་རྩ་འགེངས་ཏེ་སྦེ་ཕྱག་ཞུ་དོ་ལགས། ཏེ་ཉིནམ་གཅིག་ཏེ་དལཝ་སྦེ་མ་སྡོད་ལགས། ཏེ་ཨིན་རུང་ད་ཡུན་ཐག་རིངམ་ད་ལུ་ཏེ་ལ་ལུ་སེམས་ཤི། ཏེ་ལ་ལུ་ཅིག་ངལ་ཤོར། ཏེ་འུ་སྡུག་ཐང་ཆད་ནི་གི་ཉེན་ཁ་ཡང་མཐོངམ་མས་ལགས། ཏེ་ང་བཅས་ཁ་ཐུག་ལས་འདི་ད་ག་དེ་དྲག་དྲག་རོགས་ནཱ་ཕྲོནཊ་ལའིན་ཝར་ཀར་ཟེར་ཉེན་ཁ་ཆེ་སའི་ས་གོ་ནང་ལུ་ཏེ་རྡོབ་སྒྲིག་སྟེ་སྦེ་ཕྱག་ཞུ་མི་ཚུ་ལུ་བཀའ་དྲིན་བསམ་ནི། ཏེ་དེ་གུ་ལུ་ག་དེ་མང་མང་རྒྱབ་སྐྱོར་བྱིན་ནི། ཏེ་ད་ལྟོ་ཚུན་ཚོད་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་སྡོད་མི་འདི་ཏེ་ཕྱག་ཞུ་མི་ཚུ་ལས་བརྟེན་ཏེ་སྦེ་ར་ཨིན། ཏེ་ཨ་ནི་འབད་ནི་འདི་གིས་ནཱ་ཊཱསཀ་ཕོརསི་མེམ་བར་ཚུ་ཁྱེད་ནཱ་བསོད་ནམས་དང་ཏེ་ཁྱེད་ག་ར་ནཱ་འདུག། ནཱ་ཕྲོནཊ་ལའིན་ཝར་ཀརསི་ཧེལཐ་ཝར་ཀརསི་ཉེན་ཁ་འབག་སྟེ་སྦེ་རང་ཁྱིམ་ནང་ཡང་མ་ལྷོད། ཨམ་སྲུ་ཨ་ལུ་ཁ་དང་གདོང་ཡང་མ་མཐོང་། ད་དུས་ཡུན་རིང་ཏེ་ད་ལྟོ་བར་ན་ཏེ་རྩ་འགེངས་ཏེ་སྦེ་རྡོབ་སྒྲིག་སྡོད་མི་ཚུ་ལུ་ཏེ་རྒྱབ་སྐྱོར་ག་དེ་མང་མང་བྱིན་གནང་ཟེར། སྟབས་མ་བདེཝ་འདི་ད་ཐོན་ཐོན་ས་ར་ཨིན་པས། ད་རྒྱལ་རབས་ནང་ཚུད་པའི་གི་ད་འཛམ་གླིང་གི་རྒྱལ་རབས་ནང་ཚུད་པའི་གི་ནད་ཡམས་ཅིག་མས་ཟེར། གོ་ལོ་བཱལ་པེན་ཌེ་མིག། རང་གི་མི་ཚེ་འདི་ནང་དུས་ནམ་ཡང་མ་ཐོན་ལགས། ད་དེ་བཟུམ་མཐོང་ཡང་མ་མཐོང་། གདོང་ལེན་ཡང་མ་འབད། ཏེ་ན་ཧིང་ལས་འགོ་བཟུང་ད་སྔར་བ་ལྷག་སྟེ་སྦེ་ག་ར་ལུ་འགན་ཁུར་ཅིག་ཕོག། ཏེ་འགན་ཁུར་སྦོམ་སྦེ་ར་འབག་མི་ཏེ་ད་ལྟོ་ཚུན་ཚོད་བར་ན་འདི་འཐུས་མ་ཤོར་མི་འདི་ཏེ་ང་བཅས་ར་མི་སེར་ཨིན་པས། ཏེ་དེ་ནང་འདི་གཉིས་ལས་ང་ར་གིས་བལྟཝ་ད་འདི་ནཱ་ས་མཚམས་བདའ་སྡོད་མི་གི་མི་སེར་ཚུ་ཨིན་ཟེར། ཕྲོནཊ་ལའིན་ཟེར་ཉེན་ཁ་ཆེ་སའི་ས་གོ་ར་ནཱ་ཨིན་པས། ཐོན་པ་ཅིན་ནཱ་ལས་ར་ཐོན་ནི་གི་ཉེན་ཁ་ཡོད་ལགས། ཏེ་ད་གདོང་ལེན་འབད་མི་ཕྱི་གི་ར་བ་ཟེར་རུང་ཏེ་ནཱ་མི་སེར་ཨིན་ལགས། ཏེ་དེ་མེན་ནཱ་ལས་ཕར་བལྟ་མི་མི་བཙུགས་ཏེ་མི་མི་ཆགས་པས་ལགས། ས་མཚམས་གནམ་མེད་ས་མེད་རྒྱ་ཆེ་ས་ལས་སྦེ་ག་ཏེ་ལས་ཐོན་འགྱོ་དགོ་རུང་འགྱོ་ཚུགས་ལགས། ཏེ་མིག་གིས་མ་མཐོང་ས་བལྟ་མི། རྣ་བ་གིས་མ་གོ་ས་ཉན་མི། ག་ར་རྡོབ་སྒྲིག་སྟེ་སྦེ་སྡོད་མི་འདི་སྤྱིར་བཏང་མི་སེར་ཨིན་པས་ལགས། མི་སེར་གྱི་ཐད་ཁར་ལྷོདཔ་ད་གཅིག་གཉིས་ཀྱིས་འདི་འཐུས་ཤོར་དོ་འོང་ལགས། མནོ་མ་ཤེས། ཧ་མ་གོ། ཚ་གྱང་མེད། ཡང་ཁོང་ར་དབང་ཐང་རླུང་རྟ་རེ་རྒུད། ག་ཐོབ་སྦེ་འབད། རེམ་ཉིནམ་གི་འདི་འཐུས་ཤོར་འོང་། ཏེ་ཨིན་དེ་ར་འབད་རུང་སྤྱིར་བཏང་མི་སེར་གྱིས་ཏེ་བཟོད་པ་སྒོམ། རོགས་མི་སེར་དྲན་པ་འདུག། ད་དཀའཝ་མ་སྤྱད་པས་མེན། དཀའཝ་སྤྱད་ནུག་པས་ལགས། ཉེན་ཁ་ག་དེ་ཅིག་ཡོད་ག་ག་ར་གིས་ཧ་གོ་ཡི་ལགས། ཏེ་རང་གཅིག་གི་མནོ་བསམ་མེན་པར་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཉེན་ཚབས་སྦོམ་ཅིག་མི་ཐོན་ག་ཟེར་གྱི་ཏེ་ཚ་གྱང་ལངས་ཏེ་སྦེ་འབད་ཞིནམ་ད་ཏེ་ག་ར་གིས་རྡོབ་སྒྲིལ་ར་སྒྲིལ་དོ་ལགས། ཏེ་ད་ནཱ་འཐུས་མི་ཚུ་གིས་ང་ར་གི་སྐུ་ཚབ་བཟུམ་སྦེ་ལོ་ཤུལ་མ་འདི་ཡང་ལས་ཡང་བཞིན་དུ་རུང་མི་སེར་ཚུ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར། ཏེ་རྗེས་སུ་ཡི་རང་ཡོད་ཟེར་མི་འདི་ཏེ་སླབ་ར་སླབ་དགོ་ས། གཅིག་འདི་སློབ་གྲྭ་ཚུ་ཨིན་པས་ལགས། ཏེ་ང་བཅས་ཚ་གྱང་ག་ར་ཏེ་ཨ་ལུ་བུ་ཚུ་གི་ཆོས་ཡོན་ཏན་ཨིན་ཟེར། ད་དེ་ལུ་ཐོ་སྦོམ་སྦེ་ར་ཕོག་ཅི་ལགས། གཅིག་འདི་རང་གི་འོང་འབབ་མས་ལགས། འོང་འབབ་མེད་ཁང་གླ་ག་དེ་སྦེ་བཏབ་ནི་ལགས། ཁྱིམ་ནང་ལུ་བཀབ་གོ་ལ་དང་བཟའ་འཐུང་ག་དེ་སྦེ་བསྐྱལ་ནི་ལགས། ཟད་འགྲོ་ག་དེ་སྦེ་བཏང་ནི་ལགས། ཏེ་ད་ཉེན་ཁ་འདི་ཐོན་ཏེ་ནཱ་ལོག་ཌའུན་ཟེར་ཨ་ནི་བཟུམ་སྦེ་ཐལ། ཕར་ཟེར་ཕར་ཡང་མེད། ཚུར་ཟེར་ཚུར་ཡང་མེད། ཕར་འགྱོ་གེ་ཟེར་འགྱོ་མ་སྟེར། ཚུར་ལོག་གེ་ཟེར་ལོག་མ་སྟེར་སྦེ་ཏེ་ཨ་ནི་བཟུམ་ཏེ་ཧིང་ཟུག་ཁ་ཁ་སྦེ་བཟོ་ཡི་ག་ལས་ཏེ་རང་བཞིན་གྱིས་སྦེ་ད་རུང་མི་སེར་ཚུ་ཡང་ཏེ་དཀའཝ་སྤྱད། འོང་འབབ་འགྱངས། ཁང་གླ་བཏབ་མ་ཚུགས། བུ་ལོན་གྱི་མགུ་སྤུ། ཏེ་ཚོང་ལུ་ཐོ་ཕོག། ཏེ་དེ་གུ་ལུ་དོ་རུང་ཏེ་ནད་གཞི་འདི་ལ་ལུ་ཐོབ། ལ་ལུ་ཏེ་ད་ཉིན་དུ་མེད་པར་ཕྱི་ཐོན་རུང་བུང་བཏང་རུང་ཏེ་ནད་གཞི་འདི་མི་ཐོབ་ག་ཟེར་གྱི་ཏེ་ཚ་གྱང་ལངམ་ལངམ་ས་སྡོད་དགོ་པས། ད་ཨ་ནི་བཟུམ་ཚུ་ཏེ་ང་ར་གི་མིག་གིས་མཐོང་གོ་ཡང་གོ་ཤེས་པའི་བར་དུ་ལུ་ཏེ་གནམ་མེད་ས་མེད་ཚ་གྱང་ཡོད་ལགས། ཏེ་གནམ་མེད་ས་མེད་ང་བཅས་ར་མི་སེར་གྱི་གནས་སྟངས་ལུ་བལྟ་སྟེ་སྦེ་ཕངས་ཏེ་སྦེ་སྡོད་ལགས། ཏེ་ཨིན་རུང་ར་མི་སེར་ལུ་ངལ་རངས་ཡོད་ལགས། ཏེ་རུང་མི་སེར་གྱིས་འདི་རྡོབ་སྒྲིལ་མས་ལགས། ཏེ་རྡོབ་སྒྲིལ་སྒྲིལ་དགོ་ལགས། ཏེ་ཐབས་མིན་འདུག་པ་ལགས། ཏེ་སྨོན་ལམ་འདི་ར་དེ་བཟུམ་གྱི་ནད་གཞི་འདི་མེད་རུང་ཡང་བཏུབ་པས་ཟེར། ཡང་ད་ལྟོ་ཡོད་དེ་ར་འབད་རུང་ནངས་པ་མེདཔ་བཟོ་ཚུགས་རུང་དགའ་ཡི་ཟེར། ཏེ་ཨིན་རུང་ད་རྒྱལ་རབས་ནང་ཐོན་མི་གི་རང་གི་ཚེ་འདི་ནང་ལུ་གདོང་ལེན་འབད་དགོ་པའི་གི་ཉེན་ཁ་སྦོམ་ཤོས་འདི་ར་ཏེ་ད་རིས་ཨིན་ཟེར། ཏེ་ཐབས་ར་མིན་འདུག་ལགས། ཏེ་ད་ཁག་ཆེ་ཤོས་འདི་ར་མི་སེར་ལུ་རྒྱབ་སྐྱོར་བྱིན་ནི་འདི་ཨིན་ལགས། ཏེ་ད་ང་ར་ནཱ་འོང་ནཱ་འཐུས་མི་ཚུ་དང་གཅིག་ཁར་སྡོད། ཏེ་ད་མི་སེར་ཚུ་གི་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། ཏེ་ལེགས་ཤོམ་སྦེ་བལྟ་སྦེ་འབད་ཞིནམ་ད་ག་དེ་མང་མང་ཏེ་མི་སེར་ཚུ་གི་འགན་འབག་ཚུགསཔ་སྦེ་ར་བཟོ་དགོ་པས་ལགས། ཏེ་ང་ཉིནམ་དང་པམ་ལས་ན་ཧིང་ལས་འགོ་བཟུང་སླབ་ཅི། ཨ་ནི་ཀོ་རོ་ན་བཱའི་རཱསི་ཏེ་ད་རིས་འབདཝ་ད་ཌེལ་ཊ་པ་ལཱསི་བེ་རི་ཡནཊ་ཟེར། ཏེ་ཨ་ནི་འདི་ད་ཡུན་ག་དེ་ཅིག་རིངམོ་སྦེ་ར་གདོང་ལེན་འབད་དགོ་ག་སླབ་མི་ཤེས། ཏེ་ཨིན་རུང་ང་བཅས་འདི་ནང་ལས་རྒྱལ་ཁ་ཐོབ། ང་བཅས་ར་མི་སེར་ཚུ་ཡང་བདག་འཛིན་འཐབ་ཚུགས། ཏེ་ག་དེ་དྲག་དྲག་ཏེ་ང་བཅས་སྒྲིང་སྒྲིང་སྦེ་སྡོད་དགོ་ཟེར། ཏེ་ཨ་ནི་འབད་བའི་སྐབས་ལུ་ཁག་ཆེ་ཤོས་ཆེ་ཤོས་འདི་ར་མི་སེར་གྱི་སེམས་ཤུགས་འདི་ཨིན་ཟེར། སེམས་ཤུགས་འདི་འབདན་འཇག་ནི་མི་འོང་ཟེར། ད་ལ་ལུ་གིས་ད་གཞུང་གི་བང་མཛོད་འདི་རྫོགས་མི་འགྱོ་ག་ཟེར། ཏེ་ཡང་རྫོགས་ནི་གི་གདོང་ཁ་ཡང་ལྷོད་ག་སླབ་མི་ཤེས་ལགས། ཨིན་དེ་ར་འབད་རུང་ད་རིས་རྫོགས་སོང་པ་ཅིན་ནངས་པ་ཐབས་ལམ་སྟོན་ཏེ་སྦེ་ག་ར་གིས་ལཱ་འབད་དེ་སྦེ་ལོག་སྒྲུབ་ཚུགས་ལགས། བང་མཛོད་སྟོངམ་ཐོན་མི་འདི་ལོག་བཀང་ཚུགས་ལགས། དེ་འབདཝ་ད་མི་སེར་གྱི་སེམས་ཤུགས་འདི་བྱང་ད་པ་ཅིན་འདི་ཐོབ་ལཱ་ཁག་ཡོད་ཟེར། ཏེ་ཨ་ནི་ག་ནི་བ་ཁག་ཆེ་ལགས། ཏེ་ད་ད་ལས་ཕར་ལཱ་འབདཝ་ད་ལུ་ནཱ་ས་མཚམས་བདའ་སྡོད་མི་མི་སེར་ཚུ་ཏེ་ནཱ་ཏེ་དཀའཝ་སྤྱད་དོ་ལགས། ཏེ་ཨིན་རུང་ར་རོགས་མི་སེར་གྱིས་ཧ་གོ་ཡི། ད་ནཱ་དང་པ་ར་ས་མཚམས་བརྒལ་ཏེ་སྦེ་རང་གི་ཁ་ཐུག་ལུ་ཀོ་རོ་ན་བཱའི་རཱསི་ཉེན་ཁ་འདི་ཐོན་བཅུག་ནི་མི་འོང་ཟེར་བཀག་དགོ་ཟེར། ཨིན་རུང་བར་བར་ཆད་རེ་ཏེ་ཐོན་ནི་གི་ཉེན་ཁ་འདུག། ཐོན་ཡང་ཐོན་དོ། ད་ནཱ་ཐོན་སོང་སྟེ་ར་འབད་རུང་རྫོང་ཁག་གཞན་ཁ་ལས་ཕར་ཏེ་ནཱ་ལས་དོ་རུང་ཤོར་སོང་པ་ཅིན་ཡང་ཐིམ་ཕུག་ལྷོད། ཐིམ་ཕུག་ལྷོད་སོང་པ་ཅིན་རྫོང་ཁག་ཁལ་གཅིག་ནང་ལྷོད། ཡང་རྩི་རང་པདྨ་དགའ་ཚལ། པདྨ་དགའ་ཚལ་ལས་བཀྲ་ཤིས་སྒང་མོང་སྒར། བཀྲ་ཤིས་གཡང་རྩེ། ཡང་ལྷུན་རྩེ་མགར་ས། དར་དཀར་ན་ཧཱ་སྤ་རོ། ཏེ་ག་ཏེ་ཁྱབ་སྟེ་སྦེ་ཡར་སོང་པ་ཅིན་ཏེ་སྐྱེ་ས་སྐྱེ་འོང་མས། ཏེ་དེ་གདོང་ལེན་འབད་ཚུགས་པ་ན་ཏེ་ང་བཅས་བརྡབ་གསིག་རེ་རྐྱབ་ད་ལགས། ཏེ་མར་ས་མཚམས་ལས་བརྒལ་ཏེ་སྦེ་ནཱ་མ་ལྷོདཔ་བཟོ་ནི་གི་འགན་ཁུར་ཅིག་འབག། དེ་གདོང་ལེན་འབད། དགའ་སྐྱོ་མེད་པར་རེ་ཅིག་སྐབས་ཧང་སྟོང་མ་སྦེ་དེ་ཚུར་ཁ་ཐུག་ཐོན་སོང་པ་ཅིན་ནཱ་ལས་བརྒལ་ཏེ་སྦེ་གཞན་ཁར་མ་བཏངམ་བཟོ་ནི། ག་དེ་དྲག་དྲག་འཐུས་ཤོར་མེད་པར་ཏེ་ལཱ་འབད་དགོ་པས། ད་ཨ་ནི་འབད་བའི་ཞོར་ཁ་ལུ་འབདན་ཏེ་ནཱ་ས་མཚམས་སྡོད་མི་ནང་གི་མི་སེར་ཚུ་དཀའཝ་སྤྱད་དོ་ལགས། ཨིན་རུང་ར་དོ་རུང་ང་ཚར་གཅིག་སླབ་གེ། རོགས་མི་སེར་ཚུ་གིས་ཧ་གོ་ཡི་ལགས། ཤ་ཚ་ཡི་ལགས། ཏེ་འགན་ཁུར་འབགཔ་མས་ཟེར། ད་ཨ་ནི་འདི་ངོས་འཛིན་འབད་ར་འབད་དགོ་ལགས། We have to recognize the responsibility that has been placed on our people's shoulders, particularly those who are living along the southern foothills. And we have to recognize how people are stepping forward, being responsible, serving in ways that we cannot imagine or quantify. So we must express our gratitude. ནཱ་གི་མི་སེར་ཉམ་ཆུང་རོགས་ལ་ལུ་ཅིག་ད་ཁང་གླ་བཏབ་མ་ཚུགས། ལཱ་བྱང་འོང་འབབ་མེད། ཏེ་ནཱ་ཏོག་སྟེ་སྦེ་སྡོད་འོང་། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་ཞིབ་དཔྱད་རྐྱབ་སེལ་ཐུབ་སྦེ་འབད་ཞིནམ་ད་ཏེ་རྒྱབ་སྐྱོར་ཚུ་ཏེ་ད་ཉིནམ་གཅིག་དང་གཉིས་རིང་ལུ་ར་ཏེ་འགོ་བཙུགས་ཚུགསཔ་སྦེ་འབད་ནི་ཟེར། ཏེ་མི་སེར་ལུ་ཏེ་རྒྱབ་སྐྱོར་བྱིན་དགོ་པས་ལགས། ཏེ་དེ་མེན་ད་མ་ནད་གཞི་བ་ལྷགཔ་སྦེ་ནཱ་ཕར་ཚུར་སྡོད་ནི་ལུ་འདྲོག་ནི་མས་ཟེར། ཏེ་དེ་འབད་བ་ཅིན་ཏེ་ང་བཅས་དམག་འདི་བྱང་དཝ་འདྲ་ཟེར། People will fear staying here or remaining here, working here more than COVID-19, which means people will fear the restrictions that we impose, which we have no choice but to do so. You know, people will fear wearing face masks, social distancing, lockdowns, having to remain in quarantine. People will also fear the fact that they have lost their sole source of income. It gets frustrating. You start to feel claustrophobic, you start to lose hope. And then what will follow is you no longer fear COVID-19. You no longer fear the pandemic. That must never happen, sir. མི་སེར་ལུ་དགའ་ཚོར་དང་རྒྱབ་སྐྱོར་བྱིན་དགོ། ཏེ་དེ་གུ་ལུ་ཕྲོནཊ་ལའིན་ཝར་ཀརསི་ག་ར་ལུ་རྒྱབ་སྐྱོར་དེ་བྱིན་ནི་བརྗེད་མ་སོང་ཟེར། Whatever said or done, thousands and thousands of people have been here for many months, some even years. They're taking upon a lot of risk. They're putting in a tremendous amount of time and effort, courage, fortitude, stamina in service. ད་ཨ་ནི་འབདཝ་ད་ལུ་ད་རུང་ནཱ་སྡོད་མི་ཚུ་ད་མ་འུ་སྡུག་ཐང་ཆད། ཏེ་ལ་ལུ་སེམས་ཤི། ཏེ་ད་ཕྱག་ཞུ་མི་ར་ཏེ་ནཱ་མི་དག་ཅིག་ལས་བརྒལ་མེད་ཟེར། ཏེ་དེ་ཚུ་ཡང་ཏེ་ད་ང་བྱང་ད་པ་ཅིན་ཏེ་སྐྱེ་ས་སྐྱེ་བ་ག་ཏེ་འགྱོ་སྨོ་ཟེར། སོ་རོགས་ནཱ་ཕྱག་ཞུ་མི་ཚུ་ཏེ་ག་དེ་དྲག་དྲག་རྒྱབ་སྐྱོར་བྱིན་ན། We don't know when this pandemic is going to end, how long it's going to last. སླབ་ར་མི་ཤེས། ཏེ་ད་ཅི་གོང་ལས་སླབ་དོ་བཟུམ་སྦེ་ཌེལ་ཊ་ཝེ་རི་ཡནཊ་ཨོ་ཀེ། We're dealing with it. ད་ལེམ་ཌ་ཝེ་རི་ཡནཊ་ཟེར་མི་ཅིག་ཐོན་དོ་པ་ཡ། ད་དེ་ཐོན་ལོང་མེདཔ་ལས་དོ་རུང་ཝེ་རི་ཡནཊ་གསརཔ་ཅིག་འོང་པ་ཅིན། ད་དུས་ཅི་ལོ་གཅིག་ར་ཏེ་གདོང་ལེན་འབདཝ་འབད་ས་ར་ལུས་ནི་མས། སོ་ང་བཅས་ཕོ་ཀཱས་འདི་འབདན་བཞག་ནི་ར་མི་འོང་ཟེར། ད་ང་ར་ཧེ་མ་ཡང་སླབ་ཅི་ལགས། ཏེ་ད་རིས་དམག་རྐྱབ་དང་འདྲ་ཡི་ཟེར། ཏེ་ཨ་ནཱ་ལུ་འབདན་ཏེ་ག་དེ་དྲག་དྲག་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་འགན་འབག། འཇིགས་སྣང་མེད་པར་ཏེ་རྒྱལ་ཁ་ཐོབ་པར་འབད་དགོ་ཟེར།